ཕྱག་ཞབས་འཁོར་ལོ་རི་མོའི་རྣམ་པར་བཀྲ། སྲིད་ཞི་ལྷུན་གྲུབ་སྟོབས་བཅུ་མ་ལུས་མངའ། ཕན་བདེ་ཟབ་རྒྱས་ཆོས་ཀྱི་གདོང་ལྔའི་སྒྲ། སྒྲོག་མཛད་བུ་རམ་ཤིང་པར་གུས་ཕྱག་འཚལ། ཐུབ་པའི་དགོངས་པ་གཞན་ལ་ཟླ་མེད་པའི། ཟབ་མོའི་དྲིས་ལན་གང་བྱེད་དེ་འདྲའི་གཏམ། འབྱུང་བ་གྲུ་བཞི་རྒོད་དང་ཤཱ་རིའི་བུར། བྱང་ཆུབ་སྙིང་པོའི་བར་དུ་སྤྱི་བོར་མཆོད། རྒྱལ་བ་སྲས་བཅས་ཀུན་གྱི་གཅེས་པའི་མཛོད། ཤེས་བྱའི་གནས་ལུགས་གཅིག་ཏུ་གསུང་རབ་ལ། ལེགས་བྲིས་སྙིང་པོའི་ཚིག་གསལ་མདོ་ཙམ་དུ། ཤེས་པའི་ཆེན་པོ་དེ་ནི་བྲི་བར་བྱ། ད་ལགས་སོ། ད་ཆོས་གྲོགས་ཕོ་མོ་ཡོངས་ལུ་ད་ད་རིས་ལས་འགོ་བཟུང་ཞིནམ་ལས་ད་ངེ་གི་ཁ་ཐུག་ལས་ད་ཤེས་རབ་སྙིང་པོ་གི་ད་མདོ་སྡེ་གི་ཚིག་འགྲེལ་མདོར་བསྡུས་ཅིག་ཏེ་ནཱ་ལས་མར་ད་ཞུ་ནི་ཨིན་ཟེར་ཞུ་ནི་ལགས། ད་སྤྱིར་བཏང་གི་ཆོས་འདི་ད་སངས་རྒྱས་བཅོམ་ལྡན་འདས་ཀྱིས་འཇིག་རྟེན་འཛམ་བུ་གླིང་ལུ་གསུངས་པའི་གི་སྐབས་ནང་ལུ་ཏེ་བཀའ་དང་པོ་བདེན་པ་བཞིའི་ཆོས་ཟེར། ཏེ་བཀའ་བར་པ་མཚན་ཉིད་མེད་པའི་ཆོས་ཟེར། ཐ་མ་ལེགས་པར་རྣམ་པར་ཕྱེ་བའི་ཆོས་ཟེར། ཆོས་འཁོར་རིམ་པ་གསུམ་བསྐོརཝ་ད་ལུ་ཏེ་དེ་སྦེ་དེ་གསུམ་བསྐོར་གནང་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ད་རེས་ང་བཅས་ར་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་གི་ཏེ་དོན་འདི་ཤེས་རབ་སྙིང་པོ་འདི་གི་དོན་འདི་ཚུ་ཏེ་བཀའ་བར་པ་མཚན་ཉིད་མེད་པའི་ཆོས་ཟེར་མི་འདི་གི་ཨིན་ཟེར་ཞུ་ནི་ལགས། ཅིག་ཏེ་ཨ་ནི་བཟུམ་ཅིག་འབད་བ་ཅིན་ད་བར་པ་མཚན་ཉིད་མེད་པའི་ཆོས་འདི་ལུ་ཏེ་ཕར་རྒྱས་པ་ཅིན་འདི་ད་ཡུམ་ཆེན་པོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟོང་ཕྲག་བརྒྱད་པ། ཏེ་པོ་ཏི་སྦེ་བརྩིཝ་ད་ཅིག་འབད་བ་ཅིན་ཆོས་པོ་ཏི་འབུམ་པོ་ཏི་12་ཟེར་ད་ལྟོ་ང་བཅས་ར་འཇིག་རྟེན་འཛམ་བུ་གླིང་ལུ་ཡོད་མི་འདི་ཨ་ནེམ་ཅིག་ཡོདཔ་མས་ལགས། ཏེ་ཨ་ནི་འབུམ་པོ་ཏི་12་འདི་ཚུ་བསྡུ་བ་ཅིན་ཏེ་ཉི་ཁྲི་པོ་ཏི་བཞི་ཟེར་ད་ཨ་ནེམ་ཅིག་གི་ནང་ན་འདུཝ་ཨིན་པས་ལགས། ཏེ་ཚུར་བསྡུ་བ་ཅིན་ཏེ་8000་པ། དེ་ལས་ད་ཚུར་ར་བསྡུ་རུང་ར་བསྡུ་ཅིག་འབད་བ་ཅིན་ཏེ་ཤེས་རབ་སྙིང་པོ་ཟེར། ཏེ་ཆོས་འདི་ག་ར་དོན་དག་འདི་ཨ་ནི་ཤེས་རབ་སྙིང་པོ་འདི་གི་ནང་ན་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་གི་དོན་དག་སྙིང་པོ་ཆ་ཚང་ཅིག་ཨ་ནི་ཤེས་རབ་སྙིང་པོ་འདི་གི་ནང་ན་ཡོད་ནི་འདི་གིས་ཚུར་བསྡུ་རུང་བསྡུ་བ་ཅིན་ཤེས་རབ་སྙིང་པོ་འདི་ཨིན་པས། ཨ་ནི་འབད་ནི་འདི་གིས་ད་ནཱ་ལས་ད་རེས་ནཱ་ལས་མར་ད་ང་ར་གི་ཁ་ཐུག་ལས་ད་ནཱ་བུ་ལུ་ཏེ་ཤེས་རབ་སྙིང་པོ་འདི་གི་བསྡུས་དོན་མདོར་བསྡུས་ཅིག་ཏེ་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་དང་པ་ར་ཏེ་ཤེས་རབ་སྙིང་པོ་འདི་ཞུ་ནི་ཞུཝ་དང་བཅས་པ་ཤེས་རབ་སྙིང་པོ་ཟེར་མཚན་ག་དེ་སྦེ་བཏགས་བཏགསཔ་ཨིན་ན་མཚན་གྱི་དོན། དེ་ལས་བསྒྱུར་བྱ་རྒྱ་གར་ནང་ལུ་ཤེས་རབ་སྙིང་པོ་འདི་རྒྱ་གར་ནང་ལུ་གསུངས་གསུངསམ་མས། དེ་སྦེ་གངས་ཅན་གྱི་ལྗོངས་ལུ་ཏེ་བསྒྱུརཝ་ད་གི་བསྒྱུར་བྱ་འདི་ག་དེ་ག་ལུ་མཛད་ཅི་ག། དེ་ལས་ཏེ་གཞུང་དོན་ངོ་མ་འདི་ཤེས་རབ་སྙིང་པོ་འདི་གི་གཞུང་དོན་བརྗོད་བྱ་ངོ་མ་འདི་ག་ཅི་ཨིན་ན། དེ་ལས་ཏེ་མཐར་མཇུག་གི་དོན་དག་འདི་ག་ཅི་བསྟན་དོ་ག། ཏེ་མཇུག་དོན་འདི་ད་ཨ་ནི་འབདཝ་ད་ལུ་ང་བཅས་འབད་བ་ཅིན་ས་བཅད་ཟེར་སླབ་ཨིན། ང་བཅས་ཀྱི་ཆོས་སྐད་ནང་འབད་བ་ཅིན་ས་བཅད་རྣམ་པ་བཞི་ཟེར། ཏེ་ཅེབ་ཊར་ཟེར་ཨིན་ཇི་གིས་འབད་བ་ཅིན་ཅེབ་ཊར་ཟེར་སླབ་མས་པ། ད་ཨ་ནི་བཞི་གི་དོན་ལས་སྦེ་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་དང་པ་ར་ང་བཅས་ར་བསྟན་བཅོས་འདི་གི་མཚན་འདི་ད་ཤེས་རབ་སྙིང་པོ་ཟེར་མི་འདི་རྒྱ་གར་གྱི་སྙིང་པོ་གི་ཏེ་དཔེ་ཆ་འདི་ལྟཝ་ད་ཅིག་འབད་བ་ཅིན་རྒྱ་གར་སྐད་དུ་བྷ་ག་ཝ་ཏི་པྲཛྙཱ་པཱ་ར་མི་ཏཱ་ཧྲྀ་ད་ཡ་ཟེར་ད་ཨ་ནི་ཡོད་པས་ལགས། ད་ཨ་ནི་འབད་མི་འདི་རྒྱ་གར་གྱི་སྐད་ཟེར་སླབ་ད་རྒྱ་གར་ནང་ལུ་ད་སྤྱིར་བཏང་གི་ཆོས་ལུགས་སྐད་རིགས་འདི་ལུ་མི་འདྲ་བ་བཞི་དེ་ཅིག་བརྩི་ནི་འདུག་ལགས། ད་སཾསྐྲྀ་ཏ་ལེགས་སྦྱར་ལྷ་ཡི་སྐད་ཟེར། པྲ་ཀྲི་ཏ་རང་བཞིན་གྱི་སྐད་ཟེར། ཨ་བ་དྷམ་ཤ་ཟུར་ཆར་གྱི་སྐད་ཟེར། པི་ཤ་ཙི་ཀའམ་འབྱུང་པོ་ཤ་ཟའི་སྐད་ཟེར། ཨ་ནི་སྐད་རིགས་མི་འདྲ་བ་བཞི་དེ་ཅིག་འདུག་པ། ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་རྫོང་ཁ་ཟེར། ཤར་ཕྱོགས་པའི་གི་སྐད་ཟེར། ལྷོ་མཚམས་པའི་གི་སྐད་ཟེར། ཏེ་བུམ་ཐང་པའི་གི་སྐད་ཟེར། ཨ་ནི་སྦེ་ཏེ་སྐད་རིགས་མི་འདྲ་བ་མི་འདྲ་བ་ལེ་ཤ་འདུག་པ། ད་ཨ་ནི་འབདཝ་ད་ང་བཅས་ར་གཞུང་སྐད་ངོ་མ་འདི་རྫོང་ཁ་འདི་ཨིན་དོ་གི་དོ་བཟུམ་སྦེ་ཏེ་རྒྱ་གར་ནང་ལུ་ཡང་ཏེ་སྐད་རིགས་ནང་ལས་ཏེ་དྲག་ཤོས་ལེགས་ཤོས་ང་བཅས་འབད་བ་ཅིན་བཟང་ཤོས་གཞུང་སྐད་ངོ་མ་འདི་ད་སཾསྐྲྀ་ཏ་ལེགས་སྦྱར་ལྷ་ཡི་སྐད་ཟེར་སཾསྐྲྀཏ་འདི་ཨིན་པས་པ་ངོ་མ་ར། ཏེ་ད་རེས་ནངས་པ་ཧིན་དི་གི་ཧིན་དི་འདི་ཨིན་པས། ཧིན་དི་འདི་ད་སཾསྐྲྀཏ་ནང་ལས་ཏེ་ནཱ་འདི་སྒྲ་ཟུར་ཉམས་ཞིནམ་ལས་འགྱོ་འགྱོཝ་གི་སྐད་རིགས་ཅིག་ཨིན་པས་པ། ད་ཨ་ནི་འབདཝ་ད་སངས་རྒྱས་བཅོམ་ལྡན་འདས་ཀྱི་ཆོས་འདི་ཏེ་རྒྱ་གར་ནང་ལུ་ཆོས་གསུངམ་ད་སྐད་རིགས་བཞི་ཡོད་པའི་གི་གྲས་ལས་ད་ཨ་ནི་སཾསྐྲྀ་ཏ་སཾསྐྲྀཏ་གི་མས། ད་སཾསྐྲྀཏ་གི་སྐད་རིགས་ནང་ལས་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི། ད་ཨ་ནི་སཾསྐྲྀཏ་གི་སྐད་འདི་ནང་ལུ་ང་བཅས་ར་ཤེས་རབ་སྙིང་པོ་ཟེར་མི་གི་དོན་དག་འདི་ད་ཤེས་རབ་སྙིང་པོ་ཟེར་མི་མིང་འདི་ག་དེ་སྦེ་ཡོད་ག་ཟེར་ཞུ་བ་ཅིན་བྷ་ག་ཝ་ཏི་ཛྙཱ་ན་པཱ་ར་མི་ཏཱ་ཧྲྀ་ད་ཡ་ཟེར་ད་ཨ་ནི་སྦེ་ཡོད་པས་ཟེར་མས་ལགས། དེ་གི་དོན་དག་འདི་ང་བཅས་ར་བོད་ཀྱི་ནང་ལུ་སྐད་སྒྱུར་རྐྱབ་ཞིནམ་ལས་ཏེ་འབདཝ་ད་ལུ་དེ་གི་དོན་དག་འདི་བོད་གངས་ཅན་གྱི་སྐད་དུ་ཨིནམ་འདྲཝ་ཅིག་འབད་བ་ཅིན་ཏེ་བྷ་ག་ཝ་ཏི་བྷ་ག་ཝ་ཏི་ཟེར་མི་འདི་བཅོམ་ལྡན་འདས་མ་ཟེར། ཏེ་བཅོམ་ལྡན་འདས་མ་ཟེར་མི་འདི་ལུ་གོ་ཡི་ཟེར་མི་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ལུ་གོཝ་ཨིན་པས། པྲཛྙཱ་པཱ་ར་མི་ཏཱ་ཟེར་མི་འདི་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་མི་འདི་ལུ་གོཝ་ཨིན་ཟེར་མས། ཏེ་ག་ཅི་བོད་སྐད་ནང་བསྒྱུར་བ་ཅིན་ཨ་ནི་སྦེ་གོཝ་ཨིན་པས། ཏེ་ཧྲྀ་ད་ཡ་ནི་ཧྲྀ་ད་ཡ་ཟེར་མི་འདི་གི་དོན་དག་འདི་འབད་བ་ཅིན་སྙིང་པོ་ཟེར། ཏེ་དོན་དག་སྙིང་པོ་འདི་ལུ་གོཝ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་གཞུང་འདི་ང་བཅས་ར་རྒྱ་གར་གྱི་སྐད་རིགས་ད་ར་ད་རྒྱ་གར་གྱི་སྐད་ར་ནང་ལུ་དེ་སྦེ་བཞག་དགོ་མི་གི་རྒྱུ་མཚན་འདི་ཏེ་རྒྱ་གར་གྱི་སྐད་ཡིག་ཅིག་ཡང་སླབ། བོད་ཀྱི་སྐད་ནང་ལུ་རྒྱ་གར་སྐད་དུ་པྲཛྙཱ་པཱ་ར་མི་ཏཱ་ཧྲྀ་ད་ཡ་ཟེར་སླབ། བོད་སྐད་དུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྙིང་པོ་ཟེར། ད་ཨ་ནི་སྦེ་བོད་སྐད་དང་བོད་པའི་གི་སྐད་ཅིག་དང་རྒྱ་གར་གྱི་སྐད་ཅིག་སྦེ་དེ་སྦེ་བཞག་དགོ་པའི་གི་རྒྱུ་མཚན་འདི་ཏེ་ག་དེ་སྦེ་ཡོདཔ་སྨོ་ཟེར་ཞུ་བ་ཅིན་ད་ཏེ་རྒྱ་གར་ནང་ལུ་ད་རྒྱ་གར་ཆོས་ཁུངས་བཙུན་པའི་གི་ཆོས་ཁུངས་ག་ཅི་ལོ་རྒྱ་གར་ཆོས་ཁུངས་བཙུན་པའི་གི་བརྒྱུད་པ་ཟེར། སྐད་ལ་བག་ཆགས་འཇོག་པའི་བརྒྱུད་པ་ཟེར། ད་ཨ་ནི་སྦེ་འདུག་པ་ལགས། ལོ་ཙཱ་བ་བཀའ་དྲིན་དྲན་པའི་བརྒྱུད་པ་ཟེར་ད་ཨ་ནི་ཏེ་གཉིས་གཉིས་ནི་ཡང་ད་ཨ་ནི་སྦེ་བརྒྱུད་པ་གསུམ་དེ་ཅིག་བརྩི་ནི་འདུག། ཏེ་རྒྱ་གར་ནང་ལུ་ཧེ་མ་ཨིན་པ་ཅིན་ཏེ་བསྟན་བཅོས་འདི་ཚུ་གང་བྱུང་མང་བྱུང་སྦེ་དེ་སྦེ་བརྩམ་མི་ཆོག་པས་པ། དེ་ལས་བསྟན་བཅོས་རྩོམ་དེ་ར་འབད་ས་ཅིག་རུང་དེ་ལས་འདི་དེ་ལས་རབ་བསྟན་བཅོས་རྩོམ་མི་གི་གང་ཟག་འདི་ཏེ་རབ་འདི་ཆོས་ཉིད་ཀྱི་བདེན་པ་ཟེར། ཏེ་འཕགས་པ་ཐོབ་དགོ་པས་ལགས། ང་བཅས་ར་འཕགས་པའི་གི་གོ་འཕང་འཕགས་པའི་ས་ཐོབ་དགོ་པས། རབ་ཆོས་ཉིད་ཀྱི་བདེན་པ་མཐོང་སོང་ལས་འཕགས་པ་དེ་ལས་འདི་འཕགས་པའི་གི་ས་ཐོབ་མི་ཅིག་དགོ་པས། ཏེ་དེ་མེན་ད་ར་འབད་ས་འཕགས་པའི་ས་མ་ཐོབ་ད་ར་འབད་ས་ཅིག་རུང་འབྲིང་ཡི་དམ་ལྷ་ཡི་ཞལ་གཟིགས་ཟེར་སླབ་པ་ནི་ཡི་དམ་གྱི་ལྷ་ག་ཅི་སྒྲུབ་ད་ར་འབད་ས་ཅིག་རུང་ར་དཔེར་ན་རྗེ་བཙུན་འཇམ་པའི་དབྱངས་འབད་རུང་འདྲ་སྤྱན་རས་གཟིགས་འབད་རུང་འདྲ་ག་སྒྲུབ་མི་འདི་གིས་རང་ལུ་ཞལ་མངོན་སུམ་དུ་བསྟན་ཞིནམ་ལས་ཏེ་ཁོང་དང་གཅིག་ཁར་ཞལ་མངོན་སུམ་དུ་མཇལ། ཁོང་ལས་ང་བཅས་ར་ལུ་ལུང་བསྟན་ཅིག་ཐོབ་དགོ་པས་ཟེར་ཞུ་ནི། ད་ཨ་ནི་འབད་མི་ཅིག་དགོ་པས་ལགས། ཏེ་ཐ་མ་དེ་འབད་མ་ཚུགས་ད་ར་འབད་ས་ཅིག་རུང་ར་ཐ་མ་ཐ་མ་འདི་གིས་ར་ཏེ་ཡིག་གཟུགས་འདི་ཚུ་ལུ་ད་ལུ་ག་དེ་སྦེ་ཨིན་ཟེར་ཅི་རུང་ལགས། ལུས་བཟོ་ངག་བཟོ་ཡིག་བཟོ་ཟེར། ཡིད་བཅོ་ཁ་རྐྱབ་ནི་ངག་བཅོ་ཁ་རྐྱབ་ནི་ལུས་བཅོ་ཁ་རྐྱབ་ནི་སྦེ། ད་ཨ་ནི་འབདཝ་ད་ལུས་བཟོ་འདི་ཏེ་ང་བཅས་ར་གཙོ་བོ་འདི་ཨིན་ག་ཅི་ལོ་ད་ཅི་གོང་དུ་ཞུ་དོ་གི་དུས་གསུམ་སྦེ། ད་བཟོ་རིག་13ལ་སོགས་པ་ཚུ་ཨིན་པས་ཟེར་ཞུ་ནི། བཟོ་རིག་པ་འདི་ཨ་ནི་མས་ལགས། བཟོ་དང་སྒྲ་དང་ཚད་མ། བཟོ་དང་གསོ་བ་ཟེར་མི་འདི་གསོ་བ་རིག་པ་འདི་ད་ང་བཅས་ར་ཏེ་ད་རེས་ནངས་པ་གསོ་བ་རིག་གསོ་ཨ་ནི་ར་མ་སྨན་བཅོས་འབད་ནི་དེ་ར་ཨིན་ལགས། ད་དེ་སྒང་འབད་བ་ཅིན་ང་བཅས་ར་དྲུང་འཚོ་དྲུང་འཚོ་ཟེར་སླབ་ཨིན་པས། ད་རེས་ནངས་པ་ཏེ་ཌོག་ཊར་ཟེར་མི་འདི་ད་ཕྱི་པའི་ཁ་ནང་འབད་བ་ཅིན་ཨ་ནི་འདི་ཨིན་པས། ཏེ་ཁོང་གིས་ང་བཅས་སྨན་བཅོས་འབད་མི་འདི་ལུ་གསོ་བ་རིག་པ་ཟེར། ད་ནང་དོན་རིག་པ་ཟེར་མི་འདི་ནང་ལུ་ད་ང་བཅས་ར་བསྟན་བཅོས་ད་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་བཀའ་དང་བསྟན་བཅོས་འདི་ཚུ་ག་ར་ནང་དོན་རིག་པ་ནང་འདུ་ཨིན་པས། ད་ཨ་ནི་ཆ་མཉམ་ནང་ལུ་ཏེ་མཁས་པ་ཕུལ་དུ་བྱུང་བ་ཅིག། དེ་ལས་ནི་ག་ཅི་ནི་ག་ཅི་བཤད་དགོ་དེ་ར་འབད་ས་ཅིག་རུང་ཐོགས་ཆགས་མེད་པ། ག་ཅི་སླབ་དགོ་དེ་ར་འབད་ས་ཅིག་རུང་ར་དེ་ལས་ནི་ད་ཁྱེད་ཀྱི་གྲོགས་ལ་ལ་ཅིག་ཡོད་མི་ཅིག་གིས་ད་ཨ་ནཱ་ལུ་ཐོགས་ཆགས་མེད་པའི་གང་ཟག་ཅིག་གིས་ཏེ་བསྟན་བཅོས་འདི་རྩོམ་པའི་གནས་སྐབས་ནང་ར་ཁོང་གིས་ཨ་ནི་སྦེ་རྩོམ་ཨིན་ཟེར་མས་ལགས། ཏེ་དེ་སྦེ་འབད་ནི་འདི་གིས་ཏེ་རྒྱ་གར་ནང་ལུ་ཏེ་རྒྱ་གར་ཆོས་འཁོར་བཙུན་པའི་གི་བརྒྱུད་པ་ཟེར་ལགས། ད་ཨ་ནི་ཁོང་གིས་བསྟན་བཅོས་འདི་རྩོམ་ཚར་ཞིནམ་ལས་བསྟན་བཅོས་འདི་དེ་ལས་འདི་ཡང་དག་པ་ཨིན་ན་མེན་ན། དེ་ལས་འདི་ཨ་ནི་ལྟ་ནི་གི་དོན་དུ་ལས་ཆོས་ལྡན་གྱི་རྒྱལ་པོ་འདི་དཔང་པོ་སྦེ་ཏེ་རྒྱལཔོ་ཅིག་དཔང་པོ་སྦེ་འཛོམས་དཔང་སྦེ་ཡང་བསྐོས་བཞག། པཎྜི་ཏ་500གིས་དཔྱད་པ་བཏང་དགོ་ཟེར་མས། ཁོ་གི་བསྟན་བཅོས་འདི་ལུ་ཁོ་གིས་རྩོམ་བཞག་པའི་གི་བསྟན་བཅོས་འདི་ལུ་དཔྱད་པ་བཏང་ཞིནམ་ལས་འབད་ཞིནམ་ལས་ད་ཨ་ནི་དཔྱད་པ་བཏང་བའི་སྐབས་ནང་ལུ་དེ་ལས་དཔྱད་པ་བཏང་བའི་སྐབས་ནང་ལུ་ཏེ་དེ་ག་ཅི་ལོ། དེ་ནང་ལུ་དོན་གྱི་ཆ་ལས་འབད་རུང་འདྲ་ཚིག་གི་ཆ་ལས་འབད་ས་ཅིག་རུང་འདྲ་སྐྱོན་མ་པ་ལས་ར་མེད་པར་ཡང་དག་པ་སྦེ་ཐོན་སོང་པ་ཅིན་ཁོ་གི་བསྟན་བཅོས་འདི་དགོས་སོགས་ཆོས་བཞི་ཟེར་ཡོད་མི། དེ་ལས་འདི་རྩིས་འགོ་ཡན་ལག་ལྔ་ཟེར་ང་བཅས་ར་བསྟན་བཅོས་ཀྱི་ནང་ལས་ཐོན་ཡོད་པ། ད་ཨ་ནི་ཚུ་ག་ར་ཡོད་མི་ཆ་ཚང་ཅིག་ཡོད་མི་ཅིག། བརྗོད་བྱ་དགོས་པ་སྙིང་གི་འགྲེལ་བ་འདི་ཚུ་ག་ར་ལེགས་ཤོམ་སྦེ་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ། ཏེ་བརྗོད་བྱ་ཕུན་སུམ་ཚོགས་པ་ལས་བརྟེན་ཞིནམ་ལས་སྙིང་གི་ལས་བརྟེན་ཞིནམ་ལས་འགྲེལ་བ་འདི་ཚུ་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་འདི་ཨ་ནི་འདི་ང་བཅས་ར་ནང་པ་སངས་རྒྱས་པའི་གི་རྗེས་འཇུག་ཆ་ཁྱབ་ཀྱི་ཐོས་བསམ་འབད་བཏུབ་པའི་གི་ཡུལ་སྦེ་ཐོས་བསམ་སྒོམ་གསུམ་འབད་ནི་གི་ཏེ་གཞི་སྦེ་ཏེ་ལག་ལེན་འཐབ་ཨིན་པས་ལགས། ཏེ་ག་དེམ་ཅིག་སྦེ་དེ་ནང་ལུ་ཏེ་འཁྲུལ་པ་ནོར་འཁྲུལ་རེ་བྱུང་སོངམ་འདྲཝ་ཅིག་འབད་བ་ཅིན་ཏེ་བསྟན་བཅོས་འདི་ཏེ་རོ་ཁྱི་གི་མཇུག་མ་གུ་བཏགས་ཞིནམ་ལས་འབད་ཞིནམ་ལས་ཏེ་བཏང་པའི་ཡོད་ཟེར་མས། དེ་ལས་འདི་བསྟན་བཅོས་རྩོམ་མི་འདི་ང་བཅས་ར་གནས་དབྱུང་ཟེར་གནས་དབྱུང་བཏངམ་ཟེར་དེ་ལས་བཏོན་བཏངམ་ཨིན་ཟེར་མས། དགོཔ་ཨིན་པས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་བསྟན་བཅོས་འདི་གང་བྱུང་མང་བྱུང་སྦེ་རྩོམ་པ་ཅིན་འདི་གིས་རྒྱ་གར་ཆོས་འཁོར་བཙུན་པའི་གི་བརྒྱུད་པ་ཟེར་ད་ཨ་ནི་སྦེ་འདུག་ལགས། ད་ནི་ དེ་ལས་སྐད་ལས་བར་ཆད་འཇུག་པའི་གི་དགོས་པ་ཟེར་མི་འདི་རྒྱ་གར་ནང་ལུ་དེ་ལས་འདི་བསྟན་བཅོས་འདི་རྒྱ་གར་གྱི་སྐད་ནང་ལུ་རྒྱ་གར་སྐད་ནང་ལུ་ག་དེ་སྦེ་སླབ་སྨོ། བྷ་ག་ཝ་ཏེ་པྲཛྙཱ་པཱ་ར་མི་ཏཱ་ཟེར་ད་ཨ་ནི་སླབ་ཨིན་ཟེར། ང་བཅས་ར་གིས་དེ་གི་དོན་དག་འདི་ཏེ་མ་གོ་གོ་རུང་མ་གོ་རུང་ཨ་ནི་རྒྱ་གར་གྱི་སྐད་རིགས་འདི་ཚར་གཅིག་ཁ་ལས་བཏོན་ཏེ་སྦེ་ཐོན་ཏེ་གི་སྦེ་སླབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལོག་ཤུལ་མ་ང་བཅས་ར་ཆ་ཁྱབ་སངས་རྒྱས་པའི་གི་སྐབས་ནང་ལུ་ཏེ་དམ་པའི་ཆོས་སྒྲུབ་མ་འོངས་པ་ན་སངས་རྒྱས་པའི་གི་གནས་སྐབས་ནང་ལུ་ཏེ་རྒྱ་གར་རྡོ་རྗེ་གདན་ལུ་དེ་ལས་འདི་སཾསྐྲྀཏ་ལེགས་སྦྱར་ལྷའི་སྐད་རིགས་འདི་ནང་ལུ་ཏེ་ང་བཅས་ར་གིས་ཆོས་གསུང་ཚུགས་པའི་གི་ནུས་པ་ཐོབ་ཨིན་ཟེར་མི་སྐད་ལུ་བར་ཆད་འཇུག་པའི་གི་དགོས་པ་ཟེར། སྐད་རིགས་འདི་ལུ་བག་ཆགས་ཏིག་ཐོན་ལས་འཇམ་ཏོང་ཏོ་སྦེ་ལྷབ་ཚུགསཔ་སྦེ་དེ་ལས་འདི་ཨ་བཟུམ་སྦེ་འོང་མི་གི་ཕན་ཡོན་ཡོདཔ་ཨིན་ཟེར་མས། དེ་འབད་ནི་འདི་གིས་རྒྱ་གར་གྱི་སྐད་ཤེས་དགོ་མི་རྒྱུ་མཚན་དེ་སྦེ་ཨིན་པས་ལགས། དེ་ལས་འདི་བོད་ཀྱི་སྐད་ནང་ལུ་དོ་རུང་ཚར་གཅིག་སླབ་དགོ་མི་འདི་ཏེ་གཙོ་བོ་ང་བཅས་ར་ལོ་ཙཱ་བ་དང་པཎྜི་ཏ་ཆ་ཁྱབ་ཀྱི་བཀའ་དྲིན་དྲན་པའི་གི་དོན་དུ་ལུ་ཨིན་ཟེར་མས། ཆེད་དུ་ལུ་ཨིན་ཟེར་མས། ག་ཅི་སྦེ་ཟེར་བ་ཅིན་བོད་ཀྱི་སྐད་ནང་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྙིང་པོ་ཞེས་ཟེར། ད་ཨ་ནི་སྦེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྙིང་པོ་ཟེར་ད་ཨ་ནི་སྦེ་སླབ་ཨིན་ཟེར་ལགས། ཏེ་ཨ་ནི་སྦེ་གོ་བའི་སྒང་ལས་ཏེ་བསྟན་བཅོས་འདི་ཏེ་རྒྱ་གར་གྱི་སྐད་ནང་ལུ་ཨ་ནི་སྦེ་ཨིན་པས། བོད་ཀྱི་སྐད་ནང་ལུ་ཨ་ནི་སྦེ་ཨིན་པས་ཟེར་མི་འདི་ཏེ་བཟོ་མི་ཅིག་དགོ་པས་སྨོ་ཤིག་ལགས། ང་བཅས་འབད་བ་ཅིན་སྐད་སྒྱུར་པ་ཏེ་ཊཱནསི་ལེ་ཊར་ད་ཨ་ནི་སླབ་ཨིན་པས། ད་ཨ་ནི་འབད་མི་ཅིག་དགོ་པས་པ། ད་ཨ་ནི་ཁོ་གིས་དེ་སྒང་ལུ་རྒྱ་གར་འཕགས་པའི་ཡུལ་ནང་ལུ་ཁོ་བསྟན་བཅོས་རྩོམ་པར་འགྱོ་བ་མར་བསྟན་བཅོས་ལྷག་པ་ག་དེ་སྦེ་བསྒྱུར་ཡི་ག། ལོག་བོད་ཀྱི་སྐད་ནང་ལུ་ག་དེ་སྦེ་བསྒྱུར་ཡི་ག། ད་ཨ་ནི་ཚུ་ལུ་ང་བཅས་ར་ཆ་ཁྱབ་ཀྱིས་བཀའ་དྲིན་དྲན་པའི་གི་དོན་དུ་ནི་ཨིན་ཟེར་མས། ཏེ་དེ་སྒང་ད་རེས་ནངས་པ་བཟུམ་སྦེ་ཏེ་ག་རི་ལམ་འདི་མིན་ནུག། གནམ་གྲུ་འདི་མིན་ནུག། དེ་ལས་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གི་སྦེ་གནམ་ཧིམ་ཚི་ག་ཅི་ལོ་གནམ་ཧིམ་ཚི་བཙུགས་ས་སྲིབ་གོང་མ་བརྗེ་སྟེ་གི་སྦེ་ནོར་ཐམས་ཅད་ག་ར་ནོར་ལོངས་སྤྱོད་ཐམས་ཅད་ག་ར་གསེར་ལུ་བསྒྱུར་ཏེ་གི་སྦེ་རྒྱ་གར་ནང་ལུ་བྱོན། ཏེ་རྒྱ་གར་ནང་ལུ་ཡོད་པའི་གི་ཏེ་ལོ་ཏེ་པདྨ་གི་པཎྜི་ཏ་དང་མཁས་པ་ཆ་ཁྱབ་ཀྱིས་ཕྱག་མཇལ་སྦེ་ཕུལ། ཏེ་ཁོང་ལས་མར་རྒྱ་གར་གྱི་སྐད་ལྷབ། རྒྱ་གར་གྱི་ཆོས་ཞུ། འབད་ཞིནམ་ལས་ལོག་སྟེ་ཏེ་བོད་ཀྱི་སྐད་ནང་ལུ་གཏན་ལ་ཕབ་ཞིནམ་ལས་བོད་ཀྱི་སྐད་ནང་བསྒྱུར་ཞིནམ་ལས་ཏེ་ད་རེས་ནངས་པ་ང་བཅས་ར་ཆ་ཁྱབ་ཀྱིས་འཇམ་ཏོང་ཏོ་སྦེ་དེ་སྦེ་ལྷབ་ཚུགས་མི་འདི་ཏེ་ད་ནི་ད་ང་བཅས་ཀྱི་ཏེ་ཁོང་ལོ་ཙཱ་བ་ཆ་ཁྱབ་ཀྱི་བཀའ་དྲིན་ཨིན་ཟེར་མས། ཏེ་ཨ་ནི་སྦེ་ག་ཁོང་གིས་མ་བསྒྱུར་དོ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་བསྟན་བཅོས་འདི་གི་དཔེ་ཆ་ཆ་ཁྱབ་ཀྱི་དོན་དག་ཧ་གོ་ནི་ཕར་བཞག། དེ་ལས་ད་ཁ་ལས་ང་བཅས་ར་མིང་ཙམ་ཅིག་ར་སླབ་མི་ཚུགས་ཟེར་མས། དེ་འབད་ནི་འདི་གིས་ད་རེས་མིང་ཡང་ཁ་ལས་ཐོན་ཚུགས། དོན་དག་འདི་ཚུ་ཡང་སེམས་ཁར་དྲན་ཚུགསཔ་སྦེ་ཡོད་མི་འདི་གཙོ་བོ་འདི་ཁོང་ཆ་ཁྱབ་ཀྱིས་དེ་སྦེ་བསྒྱུར་བཞག་པའི་གི་བཀའ་དྲིན་ལས་བརྟེན་ཨིན་པས་ཟེར་ཞུ་ནི། དེ་འབད་ནི་ལོ་ཙཱ་བ་བཀའ་དྲིན་དྲན་པའི་གི་དོན་དུ་ལས་ད་ནི་འདི་སྐད་ནི་ཤན་སྦྱར་སྦེ་རྒྱ་གར་གྱི་སྐད་ཅིག་སླབ། ཏེ་བོད་ཀྱི་སྐད་ནང་ལུ་ཅིག་ཚར་ཅིག་སླབ་སྦེ་འབད་དགོ་མི་འདི་རྒྱུ་མཚན་ཨ་ནི། ད་འགྱུར་ཕྱག་ཟེར་མི་འདི་ད་འགྱུར་ཕྱག་ཟེར་མི་འདི་བཅོམ་ལྡན་འདས་མ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་ཕྱག་འཚལ་ལོ་ཟེར་མི་འདི་ད་ཤེས་རབ་སྙིང་པོའི་གི་ཚིག་གི་ནང་ལུ་ང་བཅས་ར་ཕར་ཤེས་རབ་སྙིང་པོ་ནང་ལུ་མཇལ་བ་ཅིན་བཅོམ་ལྡན་འདས་མ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་ཕྱག་འཚལ་ལོ་ཟེར་ཡོད། ད་ཨ་ནི་འདི་འགྱུར་ཕྱག་ཨིན་པས་ཟེར་ཞུ་ནི། འགྱུར་ཕྱག་ཟེར་མི་འདི་ང་བཅས་ར་བསྟན་བཅོས་འདི་རྒྱ་གར་ནང་ཡོད་མི་འདི་ཡར་བོད་ལུ་བསྒྱུར་བའི་སྐབས་ནང་ལུ་ད་ལོ་ཙཱ་བ་ཟེར་མི་འདི་ཏེ་ད་ཊཱནསི་ལེ་ཊར་ད་ཁོང་ཆ་ཁྱབ་བསྒྱུར་བའི་སྐབས་ལུ་ཨ་ནི་བསྟན་བཅོས་འདི་བསྒྱུར་མ་བསྒྱུར་ཧེ་མ་ལུ་ཕྱག་འཚལ་དགོ་པས་ཟེར་ཞུ་ནི། ཕྱག་འཚལ་ཟེར་སླབ་རུང་ད་ལྷག་པའི་ལྷ་ཁོང་ར་ཆ་ཁྱབ་ཀྱིས་ག་སྒྲུབ་པའི་གི་ལྷག་པའི་ལྷ་འདི་ཚུ་ལུ་ཏེ་ཕྱག་འཚལ་དོ་ཡོདཔ་ཨིན་པས། ད་ཨ་ནི་འབདཝ་ད་ལུ་ད་སྤྱིར་བཏང་ཧེ་མ་འདི་ག་རང་གི་དད་པའི་གི་ལྷ་འདི་ཚུ་ལུ་ཕྱག་འཚལཝ་ཨིན་པས། རྒྱལ་པོ་མངའ་བདག་ཁྲི་རལ་པ་ཅན་ཟེར་མི་འདི་གིས་ཝ་ཤང་གི་གཙུག་ལག་ཁང་ཟེར་མི་འདི་བོད་ལུ་ད་ཨ་ནི་གི་ནང་ན་ལུ་ལོ་ཙཱ་བ་དང་པཎྜི་ཏ་ད་ཨ་ནི་ཚུ་ག་ར་གཅིག་ཁར་འཛོམས་ཏེ་གི་སྦེ་ཞལ་འཛོམས་ཅིག་གནང་བའི་སྐབས་ལུ་ད་རྒྱ་གར་གྱི་བསྟན་བཅོས་འདི་ཚུ་བོད་ལུ་བསྒྱུར་བའི་སྐབས་དེ་ལས་ད་མཆོད་བརྗོད་ད་གང་བྱུང་མང་བྱུང་སྦེ་དེ་སྦེ་ད་མཆོད་བརྗོད་ཟེར་མི་འདི་ད་བསྟན་བཅོས་མ་བསྒྱུར་ཧེ་མ་ང་བཅས་འབད་བ་ཅིན་ད་མངོན་རྟོགས་བཟུམ་ཅིག་ད་ལཱ་འདི་འབད་ནི་གི་དོན་དུ་ལུ་རིམ་གྲོ་འབད་དོ་བཟུམ་ཅིག་སྨོ། ད་ང་བཅས་ར་གི་ཁ་ནང་འབད་བ་ཅིན་དེ་འབདཝ་ད་ལུ་ཁོང་གིས་རང་གི་ལྷག་པའི་ལྷ་འདི་ཚུ་ཅིག་ལུ་དེ་ལས་སྒྲུབ་ཞིནམ་ལས་དེ་གི་དངོས་གྲུབ་དེ་ལས་འདི་དེ་ལུ་ལུང་བསྟན་ཅིག་ཐོབ། དེ་ལས་ཞལ་གཟིགས་སྦེ་དེ་འབད་དེ་ཡོདཔ་ཨིན་པས། ད་ཨ་ནི་འབདཝ་ད་རང་གི་ལྷག་པའི་ལྷ་འདི་ལུ་ཕྱག་འཚལ་ཏེ་ཡོདཔ་ཨིན་པས། ཧེ་མ་ཨིན་པ་ཅིན་ད་ལོག་ཤུལ་ལས་ད་མངའ་བདག་ཁྲི་རལ་པ་ཅན་གྱིས་དེ་ལས་ད་ཨ་ནི་སྐབས་བཀའ་ཤོག་ཅིག་གནང་སྦེ་སྦེ་སྦེ་ད་ཁོང་ར་བཀའ་ཤོག་ཟེར་སླབ་རུང་ཡང་ད་བཀའ་ཡིག་ཅིག་ཅིག་མེན་རྒྱལ་པོ་གིས། ད་དེ་ཕྱིན་ཆད་ལུ་ཏེ་ད་ལས་ཕར་ད་ལུ་ཏེ་ལོ་ཙཱ་བ་ག་ར་འབད་ས་ཅི་རུང་ར་ཏེ་བསྟན་བཅོས་འདི་རྒྱ་གར་ནང་ལས་བོད་ལུ་བསྒྱུར་བའི་གནས་སྐབས་ནང་ལུ་གང་བྱུང་མང་བྱུང་སྦེ་བསྒྱུར་མི་ཆོག་ཟེར། བསྟན་བཅོས་འདི་ད་ང་བཅས་ར་ཆོས་འདི་འདུལ་བ་མདོ་སྡེ་མངོན་པ་ཟེར་གསུམ་ཡོད། ད་ཚུར་མདོར་བསྡུ་བ་ཅིན་ཨ་ནི་གསུམ་འབདཝ་ད་ལུ་ཆོས་ཨ་ནི་གསུམ་མདོ་སྡེ་ནི་གསུམ་ནང་ལུ་མ་འདུ་མི་གི་ཏེ་བསྟན་བཅོས་ག་ཅི་ཡང་མིན་འདུག། དེ་འབད་ནི་འདི་གིས་ད་འདུལ་བ་དང་གི་འདུལ་བའི་གི་ཕྱོགས་སུ་གཏོགས་པའི་གི་བསྟན་བཅོས་ཨིན་པ་ཅིན་ཏེ་ཐམས་ཅད་མཁྱེན་པ་ལ་ཕྱག་འཚལ་ལོ་ཟེར། ཏེ་ གཙོ་བོ་འདུལ་བ་ནང་ལས་ལས་རྒྱུ་འབྲས་ཀྱི་རྣམ་གཞག་ཕྲ་ཞིང་ཕྲ་བ་སྦེ་བསྟན་ནི། ཏེ་ང་བཅས་ར་བསྟན་བཅོས་འདི་འདུལ་བ་གི་ཁོངས་སུ་གཏོགས་མི་ཨིན་པ་ཅིན་ཏེ་ཐམས་ཅད་མཁྱེན་པ་ལ་ཕྱག་འཚལ་དགོ་མི་འདི་གཙོ་བོ་འདུལ་བ་ནང་ལས་ལས་རྒྱུ་འབྲས་ཀྱི་རྣམ་གཞག་ཏེ་ཕྲ་ཞིང་ཕྲ་བ་སྦེ་ཏེ་མཁྱེན་མི་འདི་ཏེ་བཅོམ་ལྡན་འདས་འབད་ནི་འདི་གིས་ལས་ཏེ་འདུལ་བ་ནང་ལས་དེ་ཚུ་གི་རྣམ་གཞག་དེ་ཚུ་བསྟན་ཏེ་ཡོདཔ་ཨིན་པས། དེ་འབདཝ་ད་ལུ་དེ་གི་རྣམ་གཞག་ཇི་ལྟ་བ་བཞིན་དུ་ཕྲ་ཞིང་ཕྲ་བ་སྦེ་ཏེ་མཁྱེན་མི་འདི་བཅོམ་ལྡན་འདས་འབད་ནི་འདི་གིས་བཅོམ་ལྡན་འདས་ཐམས་ཅད་མཁྱེན་པ་ལ་ཕྱག་འཚལ་ལོ་ཟེར་སངས་རྒྱས་བཅོམ་ལྡན་འདས་ལུ་དེ་ལས་ཕྱག་འཚལཝ་ཨིན་པས་ཟེར་ཞུ་ནི་ཐམས་ཅད་ཀྱིས། དེ་ལས་མདོ་སྡེ་གི་ཏེ་བསྟན་བཅོས་འདི་མདོ་སྡེ་གི་ཕྱོགས་སུ་གཏོགས་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་མདོ་སྡེ་སངས་རྒྱས་དང་བྱང་ཆུབ་སེམས་དཔའ་ལུ་ཕྱག་འཚལ་ནི་ཨིན་ཟེར་མཆོད་པར་བརྗོད་དགོ་པས་ཟེར། ག་ཅི་སྦེ་ཟེར་བ་ཅིན་ང་བཅས་ར་ཏེ་མདོ་སྡེ་གི་བསྟན་བཅོས་ཆ་ཁྱབ་སངས་རྒྱས་དང་ཏེ་བྱང་ཆུབ་སེམས་དཔའ་ཆ་ཁྱབ་མང་ཆེ་བ་ཅིག་ཨིན་རུང་ཏེ་དྲི་བ་དྲིས་ལན་གྱི་ཚུལ་དུ་སྦེ་ཏེ་རྩོམ་རྩོམཔ་ཨིན་ཟེར་མས་པ། ད་ཨ་ནི་འབད་ནི་འདི་གིས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ལ་ཕྱག་འཚལ་ལོ་ཟེར་དེ་སྦེ་བཀོད་དགོ་ཟེར། དེ་ལས་ད་ང་བཅས་ར་མངོན་པ་གི་ཁོངས་སུ་གཏོགས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་འཕགས་པ་འཇམ་པའི་དབྱངས་ལུ་ཕྱག་འཚལ་དགོ་ཟེར། ཏེ་པ་ནང་ལས་ཕུང་པོ་ཁམས་སྐྱེ་མཆེད་ཟེར་མི་གི་ཆོས་འདི་བསྟནམ་འགྱོཝ་ཨིན་པས། ད་ཨ་ནི་ཕུང་པོ་ཁམས་སྐྱེ་མཆེད་ཀྱི་ཆོས་རབ་དབྱེ་ཕྲ་ཞིང་ཕྲ་བ་སྦེ་མཁྱེན་མི་འདི་འཕགས་པ་འཇམ་པའི་དབྱངས་ཀྱིས་ཏེ་གཙོ་བོ་ཤེས་རབ་ལ་བརྟེན་ཞིནམ་ལས་ཧ་གོ་དགོཔ་ལས་བརྟེན་ཏེ་འཕགས་པ་འཇམ་པའི་དབྱངས་ལུ་ཕྱག་འཚལ་ནི་ཟེར། ད་ཨ་ནི་སྦེ་བཀའ་ཡི་གནང་བ་བཅད་ཚར་ཚརཝ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་བཟུམ་ཅིག་འབད་བ་ཅིན་ད་བཅོམ་ལྡན་འདས་མ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་ཕྱག་འཚལ་ལོ་ཟེར་མི་འདི་གཙོ་བོ་འདི་བསྟན་བཅོས་འདི་མདོ་སྡེ་གི་ཕྱོགས་སུ་གཏོགས་ནི་དེ་གིས་ཏེ་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་ཕྱག་མཛདཔ་ཨིན་པས་ཟེར་ཞུ་ནི་ལགས། ཕྱག་འཚལ་ལོ་ཟེར་ཨ་ནི་མས། ཏེ་སྡེ་སྣོད་ངོས་འཛིན་གྱི་ཕྱག་ཟེར་ཞུཝ་ཨིན་མས་ལགས། དེ་གིས་ཨ་ནི་འདི་བསྟན་བཅོས་འདི་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ནི་སྡེ་སྣོད་གང་གི་ག་ཅི་གི་ཁོངས་སུ་གཏོགསཔ་ཨིན་ན། ད་ཨ་ནི་ཧ་གོ་ཚུགསཔ་ཨིན་ཟེར་མས། ད་ཨ་ནི་གཞུང་དོན་ག་ཅི་ལོ། སྔོན་ཏེ་ཨ་ནི་གི་འགྱུར་ཕྱག་གི་ཏེ་ལོ་རྒྱུས་མདོར་བསྡུས་ཅིག་ཞུ་ཚརཝ་ཨིན་པས། ཏེ་ནཱ་ལས་མར་གཞུང་དོན་ངོ་མ་འདི་ཞུ་ནི་ཨིན་ལགས། ཏེ་གཞུང་དོན་ནང་ལུ་དེ་ལས་ང་བཅས་ར་མདོ་ནང་ལས་བརྗོད་མདོ་དངོས་ཀྱི་དོན་བཤད་པ་ཟེར་གཉིས་འདུག། ད་ཨ་ནི་འབདཝ་ད་ལུ་དང་པ་མདོ་ནང་ལས་བརྗོད་གླེང་གཞི་ཟེར་མི་དེ་ནང་ལུ་གླེང་གཞི་ཟེར་མི་དེ་གསུངས་ལགས། ཏེ་བཅོམ་ལྡན་འདས་ཨ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་དེ་ག་དེ་སྦེ་གསུངས་ཡི་ག་ག་གིས་གསུངས་ཡི་ག་ག་ཏེ་ལུ་གསུངས་ཡི་ག་ག་ལུ་གསུངས་གསུངསམ་ཨིན་ན་ཨ་ནི་ཚུ་གི་གསུང་བཟུམ་ཅིག། ད་ཨ་ནི་འབདཝ་ད་ཐུན་མོང་ཟེར་བ་ཅིན་ང་བཅས་ར་ཐེག་ཆེན་ཐུན་མོང་ག་ར་གི་ངོ་ནང་ལུ་དེ་ལས་ག་ར་གིས་ཤེས་པའི་གི་ཆོས་ཅིག་དང་དེ་ལས་འདི་ཐེག་པ་ཆེན་པོ་ཁོ་ན་གིས་ཤེས་མི་གི་ཆོས་ཅིག། ད་ཨ་ནི་སྦེ་གླེང་གཞི་ཅིག་ཨ་ནི་སྦེ་ཡོད་དེ་ཨིན་པས། ད་ཨ་ནི་འབདཝ་ད་ལུ་ད་དང་པ་ང་བཅས་ར་ཐུན་མོང་གི་གླེང་གཞི་འདི་ཨིནམ་བཟུམ་ཅིག་འབད་བ་ཅིན་གསུང་འདི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཕུན་སུམ་ཚོགས་པ་བཞི་ཟེར་མི་འདི་གི་སྒོ་ལས་དེ་ལས་བཤད་ནི་ཨིན་ཟེར། ཏེ་དང་པ་ར་ད་ང་བཅས་ར་དུས་ཕུན་སུམ་ཚོགས་པ་ཏེ་ཆོས་འདི་བཤད་པའི་གི་དུས་ཕུན་སུམ་ཚོགས་པ། དེ་ལས་ནི་ཤེས་རབ་སྙིང་པོ་འདི་བཤད་པའི་བཤད་པ་པོ་ཏེ་བཤད་མི་གི་སྟོན་པ་ག་གིས་བཤད་བཤདཔ་ཨིན་ན་ཨ་ནི་སྟོན་པ་ཕུན་སུམ་ཚོགས་པ། གནས་ག་ཏེ་ལུ་བཤད་བཤདཔ་ཨིན་ན་གནས་ཕུན་སུམ་ཚོགས་པ། དེ་ལས་ནི་ཁོ་ར་ག་ལུ་གསུངས་གསུངསམ་ཨིན་ན་སངས་རྒྱས་བཅོམ་ལྡན་འདས་ཀྱིས། འདི་གདུལ་བྱ་སློབ་མ་ག་ལུ་གསུངས་གསུངསམ་ཨིན་ན་ཟེརཝ་ད་ཨ་ནི་ཁོ་ར་ཕུན་སུམ་ཚོགས་པ་སྦེ་ཕུན་སུམ་ཚོགས་པ་བཞི་གི་སྒོ་ནས་ལས་སྦེ་ཏེ་ཐུན་མོང་གི་ཆོས་འདི་ཐུན་མོང་གི་འདི་བཤདཔ་ཨིན་པས་ཟེར་ཞུ་ནི། ཐུན་མོང་གི་གླེང་གཞི་འདི་བཤདཔ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མར་ཤེས་རབ་སྙིང་པོའི་གི་ད་ནི་འདི་ང་བཅས་དཔེ་ཆ་ནང་འབད་བ་ཅིན་དེ་གིས་བདག་གིས་ཐོས་པའི་དུས་གཅིག་ན་ཟེར་མི་འདི་ད་ང་བཅས་ར་དུས་ཕུན་སུམ་ཚོགས་པ་བསྟནམ་ཨིན་ཟེར་མས། དེ་ཡང་ད་ང་བཅས་ར་ཟབ་མོ་གི་ཀུན་གྱི་གནས། དེ་ལས་ནི་ཟབ་མོ་ཟེར་བ་ཅིན་ཏེ་ཆོས་རྣམས་ད་ཟབ་མོ་སྟོང་པ་ཉིད་ཀྱི་དོན་མདོར་བསྡུ་བ་ཅིན་སྙིང་པོ་གི་དོན་ག་ར་གཅིག་ཁར་བསྡུ་བཞག་བཞག་པའི་གི་གཞུང་ཤེས་རབ་སྙིང་པོ་འདི་ཟེར་མས། ད་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཀྱིས་ལེགས་སྦྱར་གྱི་སྐད་སཾ་སྐྲྀ་ཏ་ཟེར་བ་ཅིན་སཾ་སྐྲྀ་ཏ་སཾསྐྲྀཏ་ཀྱི་སྐད་ནང་ལུ་སྦེ་གསུངས་པའི་གི་དུས་སུ་ལུ་ད་ནི་འདི་འཕགས་པ་ཀུན་དགའ་བོ་བདག་གིས་ཟེར་མི་འདི་འཕགས་པ་ཀུན་དགའ་བོ་ང་གིས་ཟེར་སླབ་པའི་དོན་དག་ཨིན་པས། ཏེ་དམ་པའི་ཆོས་ཨ་ནི་གསུངས་པའི་གི་ཆོས་འབྲེལ་ནང་བཞུགས་ཞིནམ་ལས་སྦེ་དགེ་འདུན་འཕགས་པའི་དགེ་འདུན་གྱི་དབུས་ནང་ལུ་འཕགས་པའི་དགེ་འདུན་ཆ་ཁྱབ་ཀྱི་སྦུག་ན་ལུ་ངེ་གི་རྣའི་དབང་པོ་གིས་ཐོས་ཅི་ཟེར། རྣའི་དབང་པོ་གིས་ཐོས་པའི་དུས་སུ་ཟེར་གོ་ནི་ཨིན་མས་ལགས། ཏེ་ཨ་ནི་གི་ཕུན་སུམ་ཚོགས་པའི་གི་གནས་སྐབས་བཟང་པོ་ཅིག་བསྟནམ་ཨིན་པས་ཟེར་སྟོན་ནི། ད་ཨ་ནི་འབདཝ་ད་ལུ་ཀུན་དགའ་བོ་ཟེར་ཐོས་པའི་གི་དུས་ཕུན་སུམ་ཚོགས་པ་འདི་ད་ཨ་ནི་ཐོས་པའི་དུས་ཕུན་སུམ་ཚོགས་པ་འདི་བསྟནམ་ཨིན་པས་ཟེར་ཞུ་ནི། དུས་ཕུན་སུམ་ཚོགས་པ་ཟེར་མི་འདི། བཅོམ་ལྡན་འདས་དེ་གིས་བདག་གིས་ཐོས་པའི་དུས་གཅིག་ན་ཟེར་མི་འདི་དུས་ཕུན་སུམ་ཚོགས་པ་བསྟན་བཞག། ད་དེ་ལས་སྟོན་པ་ཕུན་སུམ་ཚོགས་པ་ཟེར་མི་འདི་ཤེས་རབ་སྙིང་པོ་འདི་ག་གིས་གསུངས་གསུངསམ་སྨོ་ཟེར་བ་ཅིན་བཅོམ་ལྡན་འདས་ཟེར་སླབ་པ་ག་ནི་སངས་རྒྱས་བཅོམ་ལྡན་འདས་ཀྱིས་གསུངས་གསུངསམ་ཨིན་པ་འདི་སྟོན་པ་ཕུན་སུམ་ཚོགས་པ་བསྟནམ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བཅོམ་ལྡན་འདས་ཟེར་མི་གི་དོན་དག་འདི་བཅོམ་ཟེར་མི་འདི་ང་བཅས་ར་འཇིག་རྟེན་ཕལ་པའི་སྐད་ནང་འབད་བ་ཅིན་ག་ར་མེདཔ་བཟོ་བཏང་མི་ཅིག་ལུ་གོཝ་ཨིན་ལགས། མ་པ་ལས་ཆ་མཉམ་དགྲ་ཏེ་བཅོམ་བཏང་ཟེར་མི་འདི། ཏེ་སངས་རྒྱས་བཅོམ་ལྡན་འདས་ཀྱིས་ག་ཅི་བཅོམ་བཅོམ་སྨོ་ཟེར་སླབ་པ་ཅིན་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་ཉོན་མོངས་པའི་དགྲ་མ་ལུས་པ་ ག་ར་ཏེ་མར་བཅོམ་བཏང་སྡོདཔ་ཨིན་ཟེར་མས། དཔེར་ན་ལུ་དགྲ་ཟེར་མི་འདི་རང་ལུ་གནོད་པ་བཀལ་མི་ཅིག་ལུ་གོཝ་མས་པ། ཏེ་ཕ་རོལ་མི་དགྲ་ཟེར་མི་འདི་གནོད་པ་བཀལ་མི་ཅིག་ལུ་གོཝ་ཨིན་པས། ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ང་བཅས་ར་གི་དགྲ་ཨིན་པས། དེ་གིས་ང་བཅས་ར་གནོད་པ་བཀལཝ་ཨིན་པས། དེ་འབད་ནི་འདི་གིས་ཨ་ནི་ཉོན་མོངས་པའི་གི་དགྲ་འདི་ཚུ་ག་ར་བཅོམ་པའི་གི་རྒྱུ་མཚན་གྱིས་སྦེ་བཅོམ་ཟེར་སླབ་ཨིན་ཟེར་མས། དེ་ལས་ཏེ་ལྡན་ཟེར་མི་འདི་གིས་ཏེ་ད་སྤངས་པ་ཐམས་ཅད་ཉོན་མོངས་པ་འདི་ཚུ་ཡང་ག་ར་ཕར་སྤངས། རྟོགས་བྱ་ཡོན་ཏན་གྱི་འདི་ཚུ་ག་ར་ཚུར་རྟོགས་སྦེ་སྦེ་སྤངས་པའི་གི་ཡོན་ཏན་དང་རྟོགས་པའི་གི་ཡོན་ཏན་གཉིས་དང་ལྡན་པའི་རྒྱུ་མཚན་གྱིས་སྦེ་ལྡན་ཟེར་མི་འདི་ཨ་ནི་གོཝ་ཨིན་པས་ཟེར་ཞུ་ནི། དེ་ལས་འདས་ཟེར་སླབ་མི་འདི་གཙོ་བོ་ཏེ་ང་བཅས་ར་སྲིད་པ་ཁམས་གསུམ་འཁོར་བའི་གི་ཆོས་དང་ཞི་བ་མྱང་འདས་ཀྱི་ཆོས་སྲིད་པ་དང་ཞི་བའི་མཐའ་གཉིས་ལས་འདས་པའི་གི་རྒྱུ་མཚན་གྱིས་སྦེ་ཞིནམ་ལས་འདས་ཟེར་སླབ་མི་འདི་ཨ་ནི་གཉིས་ལས་འདས་ཞིནམ་ལས་སྦེ་མི་གནས་པའི་མྱང་འདས་གོ་འཕང་མི་གནས་པའི་མྱང་འདས་ཀྱི་གོ་འཕང་དེ་ལས་ཏེ་ཆོས་ཏེ་སྐུ་གསུམ་གྱི་བདག་ཉིད་ཅན་མངོན་པར་རྫོགས་པར་སངས་རྒྱས་ནི་འདི་གིས་དེ་ལས་བཅོམ་ལྡན་འདས་ཟེར་མི་འདི་གཙོ་བོ་འདི་འཁོར་བ་དང་མྱ་ངན་ལས་འདས་ཞི་བ་མྱང་འདས་ཀྱི་ཆོས་གཉིས་ལས་འདས་པའི་རྒྱུ་མཚན་གྱིས་འདས་ཟེར་སླབ་ཨིན་པས་ལགས། ད་ཨ་ནི་འདི་གིས་སྟོན་པ་ཕུན་སུམ་ཚོགས་པ་སྟོནམ་ཨིན་པས་ཟེར་ཞུ་ནི་ལགས། དེ་ལས་ད་བྱ་རྒོད་ཕུང་པོའི་རི་ལ་ཟེར་མི་འདི་ཏེ་གནས་ཕུན་སུམ་ཚོགས་པ། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཡུམ་ཨ་ནི་ཤེས་རབ་སྙིང་པོ་གི་མདོ་འདི་ཤེར་ཕྱིན་གྱི་མདོ་འདི་ག་ཏེ་ལས་གསུངས་ཡི་ག་ཟེར་བ་ཅིན་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་གི་མདོ་འདི་གསུངས་པའི་གི་གནས་འདི་གནས་འདི་ག་ཏེ་གསུངས་ཡི་ག་ཟེར་བ་ཅིན་གྲོང་ཁྱེར་ཆེན་པོ་མ་ག་དྷ་ཟེར་ད་རེས་ནངས་པ་ཅིན་རྒྱ་གར་རྡོ་རྗེ་གདན་གྱི་ས་ཆ་འདི་ནང་ཨིན། ད་ནི་ཏེ་དེ་སྒང་ཨ་ནཱ་ཁར་མ་ག་དྷ་གྲོང་ཁྱེར་མ་ག་དྷ་ཟེར་ཨིན་པས། དེ་གི་ཁོངས་སུ་གཏོགས་པའི་གི་ཏེ་རྒྱལ་པོའི་གི་ཁབ་ཟེར་མི་གི་ཉེ་འགྲམ་ནང་ལུ་རྒྱལ་པོའི་ཁབ་ཟེར་མི་རྒྱལ་པོའི་གི་གྲོང་ཁྱེར། ད་ཨ་ནི་གི་ཉེ་འགྲམ་ནང་ལས་ཞིནམ་སྦོ་ལོགས་ཁར་ས་ཆ་ཁར་དེ་ལས་རྒྱལ་པོའི་ཁབ་ཟེར་མི་འདི་ང་བཅས་ར་ད་རེས་ནངས་པ་མེན་ན་རྡོ་རྗེ་གདན་ནང་ཡར་ལྟ་འགྱོཝ་ད་རྒྱལ་པོའི་ཁབ་ཟེར་མི་གི་ཏེ་གྲོང་ཁྱེར་ཅིག་མཇལ་ནི་འདུག་ལགས། ཏེ་ནཱ་ལེནྡྲ་དང་འདི་ཚུ་གི་རྗེས་སུ་ནམ་མཁའ་ལུ། ད་ཨ་ནི་གི་སྦོ་ལོགས་ཁར་ཨིན་པ་གནས་བྱ་རྒོད་ཕུང་པོའི་རི་ཟེར་མི་འདི་ད་རེས་ནངས་པ་འབད་བ་ཅིན་ད་ཆུང་ཀུ་ཅིག་ད་གི་མིན་འདུག། དེ་གི་འབད་བ་ཅིན་ཏེ་ལྷ་84000་ལ་སོགས་པ་འདི་ཚུ་ཤོངམ་ཨིན་ཟེར་མི་ཨ་ནི་བཟུམ་གྱི་ས་གོ་ཅིག་ནང་ལུ་ཏེ་བཅོམ་ལྡན་འདས་ཀྱིས་ཏེ་བྱ་རྒོད་ཕུང་པོའི་རི་ལུ་ཆོས་མདོ་སྡེ་ག་ཅི་ལོ་ཤེས་རབ་སྙིང་པོ་འདི་གསུངས་གསུངསམ་ཨིན་པས། ཨ་ནི་གིས་ཏེ་དུས་ག་ཅི་ལོ་གནས་ཕུན་སུམ་ཚོགས་པ་སྟོནམ་ཨིན་པས་ཟེར་ཞུ་ནི། ད་དེ་ལས་འཁོར་གཉིས་པ་འཁོར་ཕུན་སུམ་ཚོགས་པ་ཟེར་མི་འདི། ད་ག་ལུ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཨ་ནི་གདུལ་བྱ་གང་ཟེར་མི་འདི་ལུ་གསུངས་ཡི་ག་གདུལ་བྱ་སློབ་མ་གང་ཟེར་མི་འདི་ལུ་གསུངས་ཡི་ག་ཟེར་བ་ཅིན། དགེ་སློང་གི་དགེ་འདུན་ཆེན་པོ། བྱང་ཆུབ་སེམས་དཔའི་དགེ་འདུན་ཆེན་པོ་དང་ཐབས་ཅིག་ཏུ་བཞུགས་ཏེ་ཟེར་སླབ་པ་ལས། ད་ཨ་ནི་གི་གདུལ་བྱ་གི་སློབ་མ་དེ་འཁོར་ཕུན་སུམ་ཚོགས་པ་འདི་སྟོནམ་ཨིན་པས་ཟེར་ཞུ་ནི། སྟོན་པ་འཁོར་ད་ང་བཅས་ར་བཅོམ་ལྡན་འདས་ཀྱིས་ཤེས་རབ་ཀྱི་སྙིང་པོ་འདི་མདོ་སྡེ་ག་བཟུམ་ཅིག་ལུ་གསུངས་ཡི་ག་ཟེར་བ་ཅིན་འཁོར་ཕུན་སུམ་ཚོགས་པ་ཏེ་ཤཱ་རིའི་བུ་ལ་སོགས་པ་དགེ་སློང་གི་དགེ་འདུན་ཆེན་པོ་གྲངས་ལས་འདས་པ་དང་དེ་བཟུམ་སྦེ་འཕགས་པ་སྤྱན་རས་གཟིགས་ལ་སོགས་པ་ཁྱིམ་པའི་གི་བྱང་ལ་སོགས་པ་དང་དེ་བཟུམ་སྦེ་ཁྱིམ་པའི་གི་བྱང་ཆུབ་སེམས་དཔའ་དང་རབ་བྱུང་གི་བྱང་ཆུབ་སེམས་དཔའི་གི་དགེ་འདུན་གྱི་ཆེན་པོ་དེ་ལས་གྲངས་ལས་འདས་པ་བསམ་གྱིས་མི་ཁྱབ་པ་ཅིག་ལུ་དུས་བ་གི་ཐབས་ཅིག་ཏེ་འཁོར་འདི་ཚུ་ག་ར་སྤྱོད་པ་མཐུན་པ། ལྟ་བ་མཐུན་པ་སྤྱོད་པ་མཐུན་པ་སྒོམ་པ་མཐུན་པ་སྤྱོད་པ་ཕུན་སུམ་ཚོགས་པ་ཤ་སྟག་གི་དབུས་སུ་ལུ་ཏེ་ཁོང་ཆ་ཁྱབ་ཀྱི་སྦུག་ན་ལུ་ཏེ་སེང་གེ་ཆེན་པོ་བརྒྱད་ཀྱིས་བཏེགས་པའི་གི་ཁྲི་སྦོམ་ཅིག་བརྩིགས། ད་ཨ་ནི་ཁྲི་དེ་གི་སྟེང་དུ་ལུ་བདག་ཅག་གི་སྟོན་པ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ཤཱཀྱའི་རྒྱལ་པོ་གིས་གདུལ་བྱ་ཆ་ཁྱབ་ལུ་ཐུགས་བརྩེ་བ་ཆེན་པོའི་སྒོ་ནས་སྦེ་ལྷན་ཅིག་ཏུ་དེ་ནང་ཨ་ནི་ལུ་ཐུགས་སྨོན་གནང་གནངམ་ཨིན་ཟེར་མས། ཐུགས་སྨོན་མཛདཔ་ཨིན་ཟེར་ཁོང་ཆ་ཁྱབ་ལུ་གསུངས་གསུངསམ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་འཁོར་ཕུན་སུམ་ཚོགས་པ་དེ་དགེ་སློང་གི་དགེ་འདུན་ཆེན་པོ་བྱང་ཆུབ་སེམས་དཔའ་དེ་ལས་ཁྱིམ་པ་དེ་ཟེར་བ་ཅིན་ཁྱིམ་པ་ཟེར་བ་ཅིན་ང་བཅས་ར་འཇིག་རྟེན་པའི་གི་ད་འཇིག་རྟེན་སྐྱབས་དེ་ལས་ནི་ཕོ་འདྲེན་མི་ཆ་ཁྱབ་ལུ་གོ་ནི། ཏེ་རབ་བྱུང་གི་བྱང་ཆུབ་སེམས་དཔའ་ཟེར་བ་ཅིན་རབ་ཏུ་བྱུང་བ་ཏེ་དགེ་སློང་གི་བྱང་ཆུབ་སེམས་དཔའ། ཏེ་ཆས་གོས་འདི་རབ་བྱུང་གི་ཆས་གོས་སྦེ་བཞུགས་འབད་མི་གི་བྱང་ཆུབ་སེམས་དཔའ། ད་ཨ་ནི་ཏེ་གྱངས་ཁ་ལས་འབད་བ་ཅིན་གྱངས་ཁ་བསམ་གྱིས་མི་ཁྱབ་པ་ཨིན་པས། ཏེ་ཕར་དཔེ་ཆ་ནང་འབད་བ་ཅིན་ཏེ་དགེ་སློང་གི་དགེ་འདུན་ཆེན་པོ་གྲངས་མེད་པ། ཏེ་གྲངས་ལས་འདས་པ་ཟེར་ད་ཨ་ནི་སྦེ་གསུངས་ཏེ་འདུག། ཏེ་གྱངས་ཁ་དེ་ཟེར་མ་ཏེ། ཏེ་ལ་ལུ་ནི་འབད་བ་ཅིན་ལྷ་84000་ཟེར། དེ་ལས་ཏེ་བྱང་ཆུབ་སེམས་དཔའི་དགེ་སློང་གི་དགེ་འདུན་ཆེན་པོ་དང་བྱང་ཆུབ་སེམས་དཔའི་དགེ་འདུན་ཆེན་པོ། དེ་ལས་ཏེ་84000་དེ་ཅིག་འཛོམས་འཛོམསཔ་ཨིན་ཟེར་མས། ད་ཨ་ནེམ་ཅིག་ནང་ལུ་གསུངས་ཡི་ཟེར། ཨ་ནི་འབདཝ་ད་ལུ་དུས་འཁོར་ཕུན་སུམ་ཚོགས་པ་ག་དང་ག་ལུ་གསུངས་ཡི་ག་ཟེར་བ་ཅིན་དེ་ལས་ཏེ་འཁོར་ཕུན་སུམ་ཚོགས་པའི་གི་འཁོར་ཕུན་སུམ་ཚོགས་པ་བྱང་ཆུབ་སེམས་དཔའ་དང་དགེ་སློང་གི་དགེ་འདུན་ཆེན་པོ་བྱང་ཆུབ་སེམས་དཔའ་ཏེ་ཁྱིམ་པའི་ཆོས་ཀྱི་བྱང་ཆུབ་སེམས་དཔའ་ཆ་ཁྱབ་ལུ་གསུངས་གསུངསམ་ཨིན་ཟེར། ད་ཨ་ནེམ་ཅིག་གི་ཕུན་སུམ་ཚོགས་པ་བཞི་གི་སྒོ་ནས་འབད་ཞིནམ་ལས་ཐུན་མོང་གི་དེ་ལས་ཏེ་ད་ཐུན་མོང་གི་གླེང་གཞི་འདི་ཏེ་བསྟན་ཚརཝ་ཨིན་ཟེར་ཞུ་ནི། ཐུན་མོང་མ་ཡིན་པའི་གི་གླེང་གཞི་བཟུམ་ཅིག་ཤེས་རབ་སྙིང་པོ་གི་ཚིག་འདི་ནང་ལས་དེའི་ཚེ་བཅོམ་ལྡན་འདས་ཟབ་མོ་སྣང་བ་ཞེས་བྱའི་ཆོས་ཀྱི་རྣམ་གྲངས་ཀྱི་ཏིང་ངེ་འཛིན་ལ་སྙོམས་པར་ཞུགས་སོ་ཟེར་མི་འདི་གི་དོན་དག་འདི། ད་ཨ་ནི་སངས་རྒྱས་བཅོམ་ལྡན་འདས་ཀྱིས་ཆོས་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་ཆོས་ཀྱི་འཁོར་ལོ་འདི་བསྐོར་བའི་སྐབས་ནང་ལུ་ཟེར་མི་དུས་དེ་གི་ཚེ་ཟེར། བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་འདི་སྟོང་ཉིད་ཟབ་མོ་སྣང་བ་ཞེས་བྱའི་ཆོས་ཀྱི་རྣམ་གྲངས་ཀྱི་ཏིང་ངེ་འཛིན་ལ་སྙོམས་པར་ཞུགས་ཟེར་མི་འདི། ད་ཏིང་ངེ་འཛིན་གྱི་ད་སྒོམ་རྐྱབ་འདི་གིས་ང་བཅས་འབད་བ་ཅིན་སྒོམ་རྐྱབ་ཐངས་ཀྱི་ཏེ་སྒོམ་པ་གི་མིང་ཨིན་པས་ལགས། སྒོམ་རྐྱབ་ནི་གི་མིང་ཨིན་པས། ཟབ་མོ་སྣང་བ་ཞེས་བྱའི་ཆོས་ཀྱི་རྣམ་གྲངས་ཀྱི་ཏིང་ངེ་འཛིན་ཟེར་མི་འདི་ལུ་ཐུགས་སྙོམས་པར་ཞུགས་ཏེ་ཡོདཔ་ཨིན་ཟེར། དེ་ལས་སྟོན་པར་སྙོམས་པར་ཞུགས་པ་ཡང་། གདུལ་བྱ་སྨིན་པ་དེའི་ཚེ་ཟེར། སྟོན་པར་སྙོམས་པར་ཞུགས་ཞིནམ་ལས་གདུལ་བྱ་ད་ང་བཅས་འཁོར་སློབ་མ་ཆ་ཁྱབ་རྒྱུད་མ་སྨིན་པ་སྨིན་མི་གི་དོན་དུ་ལས། དེ་ལས་ནི་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་གི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཉིད་ལ་རྣམ་པར་ལྟ་ཞིང་ཟེར་མི་འདི་གི་དོན་དག་འདི་ཨིནམ་བཟུམ་ཅིག་འབད་བ་ཅིན། ཏེ་བྱང་ཆུབ་སེམས་དཔའ་ཀུན་གྱི་ནང་ནས་ཏེ་བྱང་ཆུབ་སེམས་དཔའ་བྱང་ཆུབ་སེམས་དཔའ་ལེ་ཤ་ཅིག་ཡོད་པའི་གི་ནང་ནས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་ཟེར་མི་འདི་གིས་འཕགས་པ་སྤྱན་རས་གཟིགས་དབང་ཕྱུག་གི་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་མི་གི་དོན་དག་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཡི་ཟབ་མོའི་སྤྱོད་པ་དེ་ཉིད་ལ་རྣམ་པར་ལྟ་ཞིང་ཟེར། རྣམ་པར་དག་པ་ལྟ་ཞིང་ཟེར་མི་ཟབ་མོ་སྤྱོད་པ། རྣམ་པར་དག་པ་ལྟ་ཞིང་ཟེར་སླབ་པ་གང་ལས་དེ་གི་དོན་དག་འདི་ཚུ་ཏེ་རང་བཞིན་གྱིས་གྲུབ་པ་མེད་པ། ཆོས་ཐམས་ཅད་རང་བཞིན་གྱིས་གྲུབ་པ་མེད་པ། སྟོང་པ་ཉིད་ཡིན་པ་མཐོང་སྟེ་གི་སྦེ་ཟེར་སླབ་པའི་དོན་དག་བཟུམ་ཅིག་ཨིན་པས་ལགས། དེ་ནི་ང་བཅས་ར་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པའི་གི་ཕུང་པོ་ལྔ་པོ་དེ་ནང་ནས་ཏེ་མར་འོག་ལས་ཕུང་པོ་ལྔ་པོ་དེ་དག་ལས་རང་བཞིན་གྱིས་སྟོང་པར་རྣམ་པར་བལྟའོ་ཟེར་མི་འདི་གི་དོན་དག་འདི་ཕུང་པོ་ལྔ་ཟེར་མི་འདི་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་པར་ཤེས་པའི་ཕུང་པོ་ལྔ་པོ་དེ་དག་ལས་རང་བཞིན་གྱིས་གྲུབ་པ་མེད་པ་བདེན་པ་ཟེར་མི་འདི་བདེན་པར་གྲུབ་པ་སྤུ་ཙམ་ཅིག་ར་མེད་པ། དེ་ལས་སྟོང་པ་ཉིད་ཟེར་ག་ར་གཟུགས་སྟོང་པ་ཉིད། ཚོར་བ་ཡང་སྟོང་པ་ཉིད། འདུ་ཤེས་སྟོང་པ་ཉིད། འདུ་བྱེད་སྟོང་པ་ཉིད། རྣམ་པར་ཤེས་པའི་ཕུང་པོ་དེ་ཚུ་ག་ར་སྟོང་པ་ཉིད་ཡིན་པར་རྣམ་པར་བལྟའོ་བལྟ་བར་བྱའོ་ཟེར་མི་ད་ཨ་ནི་སྦེ་གཟིགས་གཟིགསཔ་ཨིན་ཟེར་མས་ལགས། དེ་ལྟར་ཅེས་ད་ལན་འདི་དེ་ནས་སངས་རྒྱས་ཀྱི་མཐུས་ཚེ་དང་ལྡན་པ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་སྨྲས་སོ་ཟེར་མི་གི་དོན་དག་འདི་ཨིནམ་འདྲཝ་ཅིག་འབད་བ་ཅིན། ཏེ་ད་དེ་ལས་སྤྱན་རས་གཟིགས་ཀྱིས་སྟོང་པ་ཉིད་ལ་ལྟ་གྲུབ་པ་དང་ཟེར། སྟོང་པ་ཉིད་ཀྱི་དེ་ལས་ཆོས་ཐམས་ཅད་གཟུགས་ཚོར་བ་འདུ་ཤེས་འདུ་བྱེད་ལ་སོགས་པ་དེ་ཚུ་ག་རང་བཞིན་གྱིས་གྲུབ་པ་མེད་པ་སྟོང་པ་ཉིད་སྦེ་མཐོང་བ་ལ་བརྟེན་ཞིནམ་ལས་ཟེར་མས། དེ་ནས་སངས་རྒྱས་བཅོམ་ལྡན་འདས་ཀྱིས་བྱིན་གྱིས་བརླབས་པའི་གི་མཐུ་ལ་བརྟེན་ཞིནམ་ལས་ཚེ་དང་ལྡན་པ་མཆོག་ཟུང་ཟེར་ཏེ་ཉན་ཐོས་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ཀྱིས་ཟེར་ཡ་གྱལ། ཏེ་ཤཱ་རིའི་བུ་དང་མོའུ་འགལ་གྱི་བུ་ཟེར་གཉིས་ཡོད་པའི་གི་དེ་ལས་ཡ་གྱལ་ཤཱ་རིའི་བུ་ཟེར་མི་འདི་མས། དེ་གིས་དྲི་བ་མཛད་མཛདཔ་ཨིན་ཟེར་མས། དྲི་བ་མཛད་པའི་གི་ཡུལ་ལས་ག་ལུ་དྲི་བ་མཛད་མཛདཔ་སྨོ་ཟེར་བ་ཅིན་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ལུ་དེ་ལས་དྲི་བ་ཞུ་ཞུཝ་ཨིན་ཟེར་མས། ཏེ་དྲི་བ་དེ་ག་དེ་སྦེ་ཞུ་དགོ་ཟེར་བ་ཅིན་ཤཱ་རིའི་བུས་དེ་སྐད་ཅེས་སྨྲས་སོ་ཟེར་མས། ཤཱ་རིའི་བུ་གིས་དེ་ལས་ནི་འཕགས་པ་ག་ཅི་ལོ་འཇིག་རྟེན་དབང་ཕྱུག་ནི་དང་པ་ཏེ་ཤཱ་རིའི་བུ་ཟེར་མི་དེ་གི་དོན་དག་དེ་ཡང་ཏེ་བྱ་ག་ཅི་ལོ་བྱ་ཤ་རི་ཀ་ཡི་མིག་དང་འདྲ་བའི་གི་ཨམ་སྲུ་ཅིག་ཡོདཔ་ཨིན་ཟེར་མས། བྱ་ཤ་རི་ཀ་ཟེར་མི་ཅིག་ཡོདཔ་ཨིན། ཨ་ནི་གི་མིག་ཏོ་དང་འདྲ་བའི་གི་ཏེ་མིག་ཏོ་ཅོག་ར་གཅིག་འབད་མི་གི་ཨམ་སྲུ་ཅིག་ཡོདཔ་ཨིན་ཟེར། ད་ཨ་ནི་གི་བུ་འབད་ནི་དེ་གིས་ཏེ་མོ་གི་མིང་ཤ་རི་ཀ་ཟེར་ལས་བཏགས་བཏགསཔ་ཨིན་པས། བུམོ་དེ་གི་མིང་དེ། ད་ཨ་ནི་གི་བུ་འབད་ནི་དེ་གིས་ཏེ་ཤཱ་རིའི་བུ་ཟེར་སླབ་དགོ་མི་རྒྱུ་མཚན་དེ་ལས་བརྟེན་ཨིན་ཟེར་མས། ཨིན་མི་ཅིག་ན་ཤཱ་རིའི་བུ་ཟེར་མཚན་ནི་དེ་སྦེ་བཏགས་བཏགསཔ་ཨིན་པས། ཏེ་ཁོ་གི་རིགས་ཀྱི་ཨིནམ་བཟུམ་ཅིག་འབད་བ་ཅིན་ཏེ་ཤ་ར་དྭ་ཏི་ཤ་ར་དྭ་ཏི་ཟེར་མི་དེ་གི་རིགས་ཀྱི་ལས་འཁྲུངས་འཁྲུངསཔ་འབད་ནི་དེ་གིས་ཤཱ་རི་དྭ་ཏིའི་བུ་ཟེར། ཤཱ་རི་དྭ་ཏིའི་བུ་ཟེར། ཏེ་འཁྲུངས་པའི་ངང་ལས་ར་ཏེ་ཁོ་གི་མཚན་འདི་དེ་སྦེ་སོ་སོ་ཨིན་མས་ལགས། དེ་འབད་ནི་དེ་ཤཱ་རི་དྭ་ཏིའི་བུ་ཟེར་རིགས་ཀྱི་མཚན་ལས་དྲངས་ཞིནམ་ལས་ཏེ་ཁོ་གི་མཚན་དེ་སྦེ་བཏགས་བཏགསཔ་ཨིན་མས། ཏེ་དེ་ལས་ད་ང་བཅས་ར་མདོ་གཉིས་ཀྱི་དོན་འདི་བཤད་པའི་གི་སྐབས་ནང་ལུ་ཏེ་ཤཱ་རིའི་བུ་གིས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་སྤྱོད་པའི་གི་ཚུལ་གྱི་དྲི་བ་དེ། དེ་ལུ་ཏེ་སྤྱན་རས་གཟིགས་ཀྱིས་ལན་བཏབ། དེ་ལས་འདི་ཏི་རུ་སངས་རྒྱས་བཅོམ་ལྡན་འདས་ཀྱིས་སྟོན་པའི་མཐུན་འགྱུར་གྱི་བྱིན་གྱིས་བརླབས་པ་སྦེ་འབད་འཁོར་རྣམས་ལ་རྗེས་སུ་འཛིན་པ་ཟེར་ཨ་ནི་སྦེ་ཏེ་ས་བཅད་རྣམ་པ་བཞི་དེ་ཅིག་གི་ཐོག་ལས་སྦེ་ཏེ་དེ་ལས་ནཱ་མར་ཞུ་ནི་ཟེར་ཞུ་ནི་ལགས། དང་པ་ད་ང་བཅས་ར་ཤཱ་རིའི་བུ་གིས་དེ་ལས་འདི་ཤེར་ཕྱིན་ལ་སྤྱོད་པའི་གི་དྲི་བ་དེ་ག་དེ་སྦེ་གསུངས་ནུག་ཟེར་སླབ་དོ་ཅིག་འབད་བ་ཅིན། ཏེ་སྤྱན་རས་གཟིགས་དབང་ཕྱུག་གིས་རིགས་ཀྱི་བུ་གང་ལ་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོའི་སྤྱོད་པ་སྤྱད་པ་ཟེར། ཟབ་མོའི་སྤྱོད་པ་སྤྱད་པ་ཟེར་མི་འདི་ལུ། དེ་ལས་ཏེ་ དེ་གི་དོན་དག་འདི་ཕར་འགྲེལ་བཤད་རྐྱབ་པ་ཅིན། ཤཱ་རིའི་བུ་ཡིས་སྤྱན་རས་གཟིགས་དབང་ཕྱུག་གི་ཚུལ་རིགས་ཀྱི་བུ་ཟེར་མི་འདི་དགེ་སློང་གི་དགེ་འདུན་དང་དེ་བཟུམ་སྦེ་བྱང་ཆུབ་སེམས་དཔའི་དགེ་འདུན། རིགས་ཀྱི་བུ་མོ་ཟེར་བ་ཅིན་ཨམ་སྲུ་མོམ་དང་རིགས་ཀྱི་བུ་དང་བུ་མོ་ཟེར་བ་ཅིན་ད་བྱང་ཆུབ་སེམས་དཔའི་གི་རིགས་ཅན་ཕོ་དང་མོ་ག་ར་དགེ་སློང་མ་ལ་སོགས་པ་གང་ལ་ལ་ཟེར་ལ་ལུ་ཅིག་གང་ལ་ད་སློབ་པའི་གི་དགེ་འདུན་གྱི་ཚོགས་སྡེ་དང་བཅས་པ་ག་ར་ལུ་དེ་ལས་འདི་དྲི་གི་གཞི་དྲི་བ་དྲིས་ལན་གནང་གནངམ་ཨིན། དྲི་བ་གནང་གནངམ་ཨིན་ཟེར་མི་དྲི་བ་མཛད་མཛདཔ་ཨིན་ཟེར་མི་དྲི་བ་མཛད་པ་དང་། དྲི་བ་དེ་ག་ཅི་བཟུམ་ཅིག་དྲིས་ག་ཟེར་ཞུ་དོ་ཅིག་འབད་བ་ཅིན། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་སྟེ་ཟེར་མི། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་སྟེ་ཉམས་ལེན་ག་དེ་སྦེ་འབད་ནི་ཨིན་ན་ཟེར། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་མི་དེ་ཉམས་ལེན་འདི་ག་དེ་སྦེ་འབད་ནི་ཨིན་ན་ཟེར། སྤྱོད་པ་ནི་ཤེར་ཕྱིན་ཉམས་སུ་ལེན་པར་འདོད་པའི་གང་ཟག། དེ་ལས་འདི་སྤྱོད་པ་ཟེར་བ་ཅིན་ག་བཟུམ་ཅིག་གིས་གང་ཟག་ག་བཟུམ་ཅིག་གིས་མི་ག་བཟུམ་ཅིག་གིས་ཉམས་ལེན་ག་དེ་སྦེ་འབད་ནི་ཨིན་ན་ཟེར། ཉམས་སུ་ལེན་ནི། དེ་ཡང་ཉམས་སུ་བླང་བྱ་དང་ཉམས་སུ་བླང་བ་པོ། དེ་ནི་ཉམས་སུ་བླང་བྱ་ཤེས་རབ་ཤེར་ཕྱིན་གྱི་ཆོས་འདི་དང་ཉམས་སུ་ལེན་མི་གི་གང་ཟག་མི་འདི་གཉིས་ཆ་ར་ལུ་ཏེ་ག་བཟུམ་ཅིག་དགོཔ་ཨིན་ན་ཟེར་དྲི་བ་མཛད་མཛདཔ་ཨིན་ཟེར་མས་ལགས། ཨ་ནི་སྦེ། དེ་འབད་ནི་འདི་གིས་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་འདོད་པས་ཇི་ལྟར་བསླབ་པར་བྱ་ཟེར་མི་དོན་དག་འདི་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་དོན་དག་འདི་ཏེ་ལག་ལེན་ག་དེ་སྦེ་འཐབ་ནི་སྨོ། ག་ཟེར་མི་འདི་ག་དེ་སྦེ་ལག་ལེན་འཐབ་ནི་སྨོ་ཟེར། དེ་ནི་སྦེ་ཏེ་ཤཱ་རིའི་བུ་གིས་དྲི་བ་མཛད་མཛདཔ་ཨིན་ཟེར་མས། དེ་གི་ལན་འདི་ཏེ་འཕགས་པ་སྤྱན་རས་གཟིགས་ཀྱིས་ག་ཅི་གསུངས་ནུག་ཟེར་ཞུ་དོ་ཅིག་འབད་བ་ཅིན། ད་དེ་གིས་ཅི་མེད་པ་དང་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་གི་མཚན་དང་ལྡན་པ་ཤཱ་ར་དྭ་ཏིའི་བུ་ལ་ཟེར་མི་འདི་གིས། དེ་ནི་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱིས་ཤཱ་ར་དྭ་ཏིའི་བུ་ལུ་ཏེ་དེ་སྦེ་གསུངས་གསུངསམ་མས། དེ་གིས་ཅི་སྨྲས་སོ་ཟེར་མས། ག་དེ་སྦེ་གསུངས་ཡི་ཟེར་བ་ཅིན་ཤཱ་རིའི་བུ་ཟེར། ད་ཁྱོད་ར་ཤཱ་རིའི་བུ་ཟེར་མི་ང་བཅས་ཁ་ནང་འབད་བ་ཅིན་ཚུར་ཉན་ཟེར་སླབ་པའི་དོན་དག་ཨིན་པས། ད་ཁྱོད་ར་རིགས་ཀྱི་བུ་བྱང་ཆུབ་སེམས་དཔའི་གི་རིགས་ཀྱི་བུ་ཨིན་རུང་འདྲ། རིགས་ཀྱི་བུ་མོ་ཨིན་རུང་འདྲ། ག་ར་འབད་ཟེར་ཅི་རུང་ཟེར་མས། ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྟོང་པ་ཉིད་ལུ་ཏེ་སྤྱད་པར་འདོད་པའི་སྐབས་སུ་ཟེར། ཉམས་སུ་ལེན་པའི་སྐབས་སུ་ཟེར་མས། ཏེ་སྤྱད་བྱ་གི་བྱང་ཆུབ་སེམས་ག་ཅི་ལོ། ཏེ་ཤེར་ཕྱིན་གྱི་ཆོས་འདི་དང་སྤྱོད་པ་པོ་ཡང་གང་ཟག་ག་ར་འབད་ཟེར་ཅི་རུང་ར། དང་པོར་ཚོགས་ལམ་སྦྱོར་ལམ་གཉིས་ཀྱི་ལམ་ནང་འདོད་པའི་སྐབས་ནང་ལུ་དེ་ལྟར་རྣམ་པར་བལྟ་བར་བྱ་དགོས་ཏེ་ཟེར། དེ་ལྟར་རྣམ་པར་བལྟ་བར་བྱ་དགོས་ཏེ་ཟེར་སླབ་པ་ལས་ད་ཕུང་པོ་ཁམས་སྐྱེ་མཆེད་ཀྱི་ཆོས་འདི་དག་ཐམས་ཅད་ཏེ་རང་བཞིན་གྱིས་གྲུབ་པ་མེད། ཁམས་སྐྱེ་མཆེད་ཀྱི་ཆོས་འདི་དག་ཆོས་འདི་ཚུ་ག་ར་ད་འདས་པའི་གི་དུས་མ་འོངས་པའི་གི་དུས་ད་ལྟོ་གི་དུས་ག་ཅི་ནང་ར་འབད་ཟེར་ཅི་རུང་འདས་པའི་དུས་ལུ་ཡང་རང་བཞིན་གྱིས་གྲུབ་པ་མེདཔ་ཨིན། ད་ལྟོ་གི་དུས་ནང་ར་འབད་ཟེར་ཅི་རུང་ཡང་རང་བཞིན་གྱིས་གྲུབ་པ་མེད། མ་འོངས་པ་ནང་ར་འབད་ཟེར་ཅི་རུང་རང་བཞིན་གྱིས་གྲུབ་པ་མེད་ཟེར། རང་བཞིན་གྱིས་གྲུབ་པ་མི་འགྱུར་ཟེར། རང་བཞིན་གྱིས་གྲུབ་པ་མེད་པ་ཨིན་ཟེར། ད་ཨ་ནི་སྦེ་ཧ་གོ་དགོ་ཟེར། སངས་རྒྱས་བཅོམ་ལྡན་འདས་ག་ཅི་ལོ། ཏེ་འཕགས་པ་སྤྱན་རས་གཟིགས་ཀྱིས་ཤཱ་རིའི་བུ་གིས་གཙོས་པའི་གི་ཏེ་ཁོ་བྱང་ཆུབ་སེམས་དཔའི་གི་འཁོར་ད་འདི་ཚུ་ལུ་དེ་ནི་འདི་ལན་དེ་སྦེ་རྐྱབ་རྐྱབཔ་ཨིན་ཟེར་མས། རང་བཞིན་གྱིས་གྲུབ་པ་ཆོས་ག་དེ་སྦེ་སྤྱད་ནི་སྨོ་ལག་ལེན་ག་དེ་སྦེ་འཐབ་ནི་སྨོ་ཟེར་སླབ་པ་ཅིན་རང་བཞིན་གྱིས་གྲུབ་པ་མེད་པ་ཨིན་ཟེར་ཧ་གོ་བ་ཅིན་བཏུབ་ཟེར། ད་ཨ་ནི་སྦེ་གསུངས་གསུངསམ་ཨིན་མས་ལགས་ལན་འདི། ད་ཨ་ནི་ཚོགས་ལམ་ནང་སྦྱོར་ལམ་ནང་འདོད་པའི་གི་སྐབས་ནང་ལུ་ཏེ་ཡོད་པའི་གི་བྱང་ཆུབ་སེམས་དཔའ་ཆ་ཁྱབ་ཀྱིས་དེ་སྦེ་མ་ཧ་གོ་དགོ་ཟེར། ཏེ་མཐོང་ལམ་ནང་ལྷོད་ཚར་ཞིནམ་ལས་ད་དེ་དེ་ར་གིས་ལག་ལེན་ག་དེ་སྦེ་འཐབ་དགོཔ་ཨིན་ན་དེ་གིས་དེ་དེ་ར་གིས་སོ་སོ་ཅིག་ཡོད་ན། ད་ཨ་ནི་འབདཝ་ད་དེ་གིས་ཏེ་ཨ་ནི་འབདཝ་ད་ཏེ་ཤཱ་རིའི་བུ་གིས་ད་ལྟོ་ཚོགས་ལམ་སྦྱོར་ལམ་གཉིས་ནང་ཡོད་པའི་གི་བྱང་ཆུབ་སེམས་དཔའ་ཆ་ཁྱབ་ཀྱིས་ལག་ལེན་ག་དེ་སྦེ་འཐབ་དགོཔ་ཨིན་ན་སྐོར་ལས་ཏེ་ཞུ་ཚརཝ་ཨིན། ཏེ་རང་བཞིན་གྱིས་གྲུབ་པ་མེད་པ་ཨིན་ཟེར་ཧ་གོ་བ་ཙམ་ཏེ་ཤེས་པ་ཅིན་བཏུབ་ཟེར། ཏེ་དེ་གི་འཕྲོ་མཐུད་དེ་ནངས་པ་མཐོང་ལམ་ནང་ལུ་གནས་པའི་གི་བྱང་ཆུབ་སེམས་དཔའ་ཆ་ཁྱབ་ཀྱིས་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་ལག་ལེན་འདི་ག་དེ་སྦེ་འཐབ་དགོཔ་ཨིན་ན་ཏེ་དེ་གི་སྐོར་ལས་འཕྲོ་མཐུད་ནངས་པ་ཞུ་གེ། ལགས་སོ། བཀའ་དྲིན་ཆེ།